ཏེ་ད་ལྟོ་ཁག་ཆེ་ཤོས་ཅིག་དང་ཞག་འགོ་བཙུགས་པའི་སྒང་ཏེ་ཚར་གཅིག་གསལ་བཤད་ལེགས་ཤོམ་སྦེ་འབད་ཡི། ཏེ་ལ་ལུ་ཧ་གོ་གོ་འོང་། ལ་ལུ་ཧ་མ་གོ་འོང་། ད་ང་བཅས་རྟེན་འབྲེལ་རབ་བདུན་གྱི་ཁྲིད་འདི་ད་མགྱོགས་པ་ར་རན་ཆེཝ་ལས་ཏེ་ཨ་ནི་གི་སྐོར་ལས་ཏེ་རྡོ་རྗེ་སྤུན་སྡོམ་ནི་འདི་གི་སྐོར་ལས་ཨིན་པས། ཏེ་རྡོ་རྗེ་སྤུན་སྡོམ་ཟེརཝ་ད་ད་རང་རང་སོ་སོ་གི་ཏེ་སེམས་ཀྱི་ཁྱད་པར་ཙམ་ཅིག་གིས་མེན་པར་ཞིནམ་ད་འདི་གི་གནད་འགག་འདི་ར་ཏེ་རྟེན་འབྲེལ་རབ་བདུན་ལས་བརྟེན་ཏེ་ཨིན་ཟེར། ཨ་ནི་རྟེན་འབྲེལ་རབ་བདུན་གྱི་ཁྲིད་འདི་ཞུཝ་ད་ཏེ་གང་ཟག་མི་བདུན་ཟེར། ཏེ་མི་བདུན་ལས་བརྒལ་དགོ། མི་བདུན་མ་ཚངམ་ལུ་ཏེ་ཁྲིད་འདི་མི་ཆོག་པས། ཁོ་ར་གི་ད་རྟེན་འབྲེལ་ཁོ་ར་གི་ད་ལམ་ལུགས་བཟུམ་ཅིག། ཏེ་ག་ཅི་སྦེ་ཨིན་ན་ཟེརཝ་ད་ཏེ་གང་ཟག་མི་བདུན། ཏེ་ཁྲིད་ཞག་བདུན། ཉམས་ལེན་ཟླ་བ་བདུན། དེ་ལས་སངས་རྒྱས་ཡང་རབ་བདུན། དེ་ལས་ཕྱག་བདུན། བསྐོར་བ་བདུན། མཎྜལ་བདུན་ཟེར་ག་ར་ཏེ་ད་བདུན་ཚན་བདུན་ཚན་སྦེ་བཏབ་ནི་འདི་གིས་ཨིན་པས། ཏེ་ཨ་ནི་འབདཝ་ད་ཏེ་དང་པ་ར་ཁྲིད་ཞུ་མི་མ་ཁྲིད་ཞུ་བ་ལུ་ཏེ་རྣམ་པ་ལེ་ཤ་འདུག། ཏེ་སྤྱིར་བཏང་གི་ཁྲིད་ལུ་ཏེ་རྡོ་རྗེ་སྤུན་སྡོམ་དགོ་པའི་གི་ངེས་པ་མེད། ཏེ་ད་གཞན་ཁ་ཚུ་གིས་ཏེ་ཐམས་ཅད་ཆོས་གྲོགས་ཨིན་ཏེ་འབད་ས་ཅིག་རུང་ཚེ་རབས་སྔ་མའི་ཆོས་གྲོགས་ག་ཨིན་ན་ཨ་ནི་ལྟ་ནི་གི་དོན་ལས་ཏེ་གཉིས་གཉིས་རེ་སྡོམ་པས་ཟེར། ཏེ་ང་བཅས་ཀྱི་འདི་ད་ལྟོ་འདི་ཡང་མེན། ཏེ་ད་སྤྱིར་བཏང་གི་ཁྲིད་ཞུ་མི་ལུ་རྡོ་རྗེ་སྤུན་སྡོམ་དགོ་པའི་གི་ངེས་པ་མེད། རྡོ་རྗེ་སྤུན་སྡོམ་དགོ་མི་འདི་ཨ་ནི་རྟེན་འབྲེལ་རབ་བདུན་འདི་ལུ་བརྟེན་ཏེ་ཨིན། ད་ཁྲིད་ངོ་མ་ཞུ་མི་མེན་པར་ད་དེ་ནང་ཕྱག་དང་བཅའ་མི་འདྲཝ། དེ་ལས་ཕར་ཐབ་ཚང་བཞེས་སྒོ་འབད་མི་འདྲཝ། དེ་ལས་ནཱ་གི་སྲུང་རྒྱབ་འདྲཝ། དེ་ལས་ལྟ་རྟོག་འབད་མི་འདྲ་བཟུམ། དེ་ལས་ད་འདི་ནང་ལུ་ཏེ་ལྟདམོ་རེ་ལྟ་ག་དེ་སྦེ་ཨིན་ན་ཟེར་གྲལ་གཏོགས་འབད་མི་བཟུམ་ཅིག་འབད་བ་ཅིན་ཏེ་འདི་མ་སྡོམ་རུང་བཏུབ། དེ་ལས་ངེས་པར་དུ་ད་རྟེན་འབྲེལ་གྱི་ཁྲིད་ཞུ་མི་ཨིན་ཟེར་བ་ཅིན་ཏེ་ཨ་ནི་ཏེ་ད་ཁོ་ར་གི་ཏེ་སྡོམ་དགོ་པའི་གི་ཁུངས་འདི་ནང་ཏེ་དེ་སྦེ་འགྱོཝ་མས། ཏེ་ད་སྡོམ་ནི་གི་འབད་མི་ཚུགས་པས་ཟེར་བ་ཅིན་ཏེ་རྟེན་འབྲེལ་གྱི་ཁྲིད་ར་མ་ཞུ་རུང་བཏུབ་པས། ཏེ་ད་རང་གི་དབང་ཆ་འབད་དོ་བ། ད་ཨ་ནི་སྡོམ་ད་ལུ་ཏེ་མ་གཞི་ག་ར་འབད་རུང་བཏུབ་པས། ཏེ་ཨ་ནི་ང་བཅས་གདམ་ཁ་རྐྱབ་འགྱོཝ་ད་ཏེ་སྟབས་མ་བདེཝ་ཐོན་ཏེ། ཨ་ནི་སྟབས་མ་བདེཝ་ཐོནམ་ལས་བརྟེན་ཏེ་གིས་དེ་ལས་འདི་ཐུགས་དམ་གྱི་ཏེ་ལམ་ལུགས་ཏེ་མ་འདྲཝ་མ་འདྲཝ་ཏེ་སྟབས་བདེ་ཏོག་ཏོ་ཏེ་བཟོ་མི་ད་ཨ་ནི་ཨིན། ཏེ་རང་རང་སོ་སོ་ཨ་ནི་དཔྱད་རིག་མེད་པར་ཁོ་རང་བཞིན་གྱིས་ག་ཚུད་མི་ཏེ་ཨ་ནི་འབདཝ་ད་ཏེ་མཐའ་གཅིག་ཏུ་མི་སྡོམ་ཟེར་འགྱོ་མི་བཏུབ། སྡོམ་ཟེར་འགྱོ་མི་བཏུབ། སྡོམ་ད་ལུ་ང་ཨ་ནི་སྦེ་སྡོམ་དགོ་ཟེར་འགྱོ་མི་བཏུབ། ཏེ་འདི་བདུན་ཚན་གཅིག་སྡོམ་སྟེ་འདི་ནངས་པར་རྟེན་འབྲེལ་གྱི་ཏེ་ཁྲིད་འདི་བཏང་འབད་ནི་ཅིག་མ་གཏོགས་ཏེ་ལག་ཐེབས་ག་ནི་ཡང་མེད། ང་བཅས་ར་འཇིག་རྟེན་གྱི་བཟུམ་སྦེ་ཁྱོད་རྡོ་རྗེ་སྤུན་ག་ཨིནམ་ཟེར་རྩིས་བདའ་བཏང་འབད་མེད། ངེའི་རྡོ་རྗེ་སྤུན་ལེགས་ཤོམ་ཡོད་ཟེར་ངོམ་དགོཔ་ཡང་མེད། ངེའི་རྡོ་རྗེ་སྤུན་གྱང་ཉིད་ཅིག་མེན་ཟེར་གཞན་དོན་བལྟ་དགོཔ་ཡང་མེད། ད་མདང་ཞག་སླབ་དོ་བཟུམ་སྦེ་ཨ་ནི་མགུ་ཏོ་ད་གཡུས་ཁ་གི་མི་ཏེ་སྟབས་མ་བདེ་ཅིག་ར་མ་ཁུག་མི་ར་དེ་ལས་བཞེས་སྒོ་འབད་ཇ་འབད་ཏེ་སྒུག་སྟེ་ཏེ་དེ་སྦེ་སྡོད་མི་དགོ། ཏེ་ཚར་གཅིག་ཕྱེ། ཏེ་རང་སོ་སོ་གི་མིང་དང་ཁ་བྱང་འདི་ཚུ་ལེན་སྦེ་བཞག། ཏེ་ཡོན་བདག་ནང་གི་རྫས་ཏེ་ག་ཅི་གུ་ཅི་ཅིག་བྱིན། དེ་ལས་སྐབས་རེ་ཐོནམ་ད་ཏེ་ཨ་ཙི་རེ་ཏེ་ཇ་རེ་འཐུང་། ཏེ་ད་གྲོལ་ཞིནམ་ལས་ཏེ་ཉིནམ་གཅིག་ཏེ་ཚར་གཅིག་འཛོམས་ཕྱེ། ཏེ་ཨ་ནི་སྦེ་ཏེ་རེ་རེ་གིས་མ་འདྲཝ་མ་འདྲཝ་སྦེ་ཏེ་ཆང་ཆུང་ངུ་རེ་བྱིན་བཞག་ནི་ཅིག་མ་གཏོགས། དེ་ལས་ཉིནམ་རིང་ཆ་ར་ཏེ་ད་རིས་གཅིག་གིས་སྦྱིན་བདག་གཙོ་བོ་སྦེ་ལྟོ་བྱིན། ནངས་པར་གཅིག་གིས་སྦེ་ལྟོ་བྱིན། དེ་ལས་ཟ་ཁང་ནང་འཛུལ། དེ་ལས་ད་ཤ་ཟ། དེ་ལས་ལ་ལུ་ཅིག་ཏེ་ཆང་ཡང་འཐུང་། དེ་ལས་ཆོས་ཉན་ནི་གི་ཨ་ནི་དུས་ཚོད་འདི་ཡང་དཀོན་སུ་ཅིག་སོང་། ཏེ་འུ་ཐབ་ཤོར་སྦེ་སྦེ་ཏེ་ཨ་ནི་རྩ་ལས་ར་ལེགས་ཤོམ་མིན་འདུག། ཏེ་ཨ་ནི་འདི་ཏེ་མ་པ་ལས་ར་འབད་མ་དགོཔ་ཅིག། ཏེ་རྡོ་རྗེ་སྤུན་སྡོམ་ཚར་བའི་མཐའ་མ་ལུ་ཏེ་ ཏེ་ར་ཨ་ནི་རྟེན་འབྲེལ་གྱི་འདི་ནང་ལུ་ཏེ་ར་གང་ཟག་མི་བདུན་ཟེར། ཏེ་མ་གཞི་ཧེ་མ་འབད་བ་ཅིན་ཏེ་ཨ་ནི་རྡོ་རྗེ་སྤུན་བདུན་ཚན་བདུན་ཚན་ཏེ་རྡོ་རྗེ་སྤུན་གཅིག་གིས་ད་དགེ་སློང་བཟུམ་ཅིག་ཡོད་པ་ཅིན་དགེ་སློང་གིས་ཏེ་ར་ཨ་ནི་ས་ཆ་པ་ལུ་སྤོས་བྱིན་ཏེ་སྤོས་གཏོགས་ཏེ་རྟེན་འབྲེལ་བསྐོར་ད་ཏེ་བདུན་བསྡོམས་ཏེ་གིས་ཏེ་བསྐོར་བའི་གི་སྲོལ་ཅིག་ཡང་འདུག། ཏེ་ད་ལྟོ་མི་མངམ་ད་ལུ་ཏེ་འདི་ཚུ་རང་སར་འབདཝ་ད་ཏེ་དེ་སྦེ་དེ་བཞིན་མི་འགྲིག། དེ་ལས་རྡོ་རྗེ་སྤུན་ཆ་ཁྱབ་ད་གཅིག་ཁར་གཅིག་ཏེ་སྡོད་ནི་ཟེར་བ་ཅིན་དེ་ལས་གྱལ་ག་ར་གོང་འོག་འཁྲུག་སྦེ་སྦེ་ཏེ་འདི་ཡང་སྟབས་མི་བདེ། ཏེ་བསྐོར་བ་བདུན་འདི་ཡང་ཏེ་ད་དཀྱིལ་འཁོར་ཆུང་སུ་ཅིག་འབདཝ་ད་བསྐོར་ར་བདུན་ཚང་ཚུགས་པས། ཏེ་ད་ལྟོ་ང་བཅས་ནཱ་གནམ་མེད་ས་མེད་ཏེ་སྟོན་པ་གི་སྐུ་འདྲ་སྦོམ་ཏེ་ཧ་ལམ་མེན་ན་བདུན་བརྒྱད་ཅིག་བསྐོར་ར་གཅིག་ནང་ར་ཏེ་བསྐོར་ར་བདུན་ཚང་དགོ་པ་ཅིན་ཏེ་ཆུ་ཚོད་གཅིག་ལྷགཔ་ཅིག་བསྐོར་རྐྱབ་དགོ་པས། ཏེ་ལ་ལུ་ཅིག་ཏེ་འུ་སྡུག་སྟེ་བསྐོར་ཡང་མི་ཚུགས། ད་ཨ་ནི་འབདཝ་ད་ཏེ་བསྐོར་ར་གསུམ་དེ་ཅིག་རྐྱབ་སྟེ་རྒན་རྒན་བཟུམ་རྐངམ་འདི་མི་ཚུགས་ཏེ་ཏེ་རང་སྡོད་ས་ག་ར་སྡོད་ད་རུང་བཏུབ། ཏེ་ཨ་ནི་ཕྱག་འཚལ་བའི་སྐབས་ཕྱག་བདུན་འདི་ར་འཚལ་ནི་མ་གཏོགས་ཏེ་ད་རུང་གཞན་ནི་འབདཝ་ད་ཕྱག་འཚལ་ག་ཅི་ན་ཡང་ཕྱག་འཚལ་ཐལཝ་འདྲོང་རང་རོང་ཏེ་དེ་ཡང་འབདཝ་མིན་འདུག། ཏེ་ལ་ལུ་གིས་ཡང་བར་ན་ཀོ་ལས་སྦེ་བསྐོར་བ་ཅིན་ཏེ་སྐོར་ཐེངས་ལྔ་ལྔ་དེ་རེ་ཏེ་ད་དམིགས་པ་གིས་ཏེ་སྐོར་ར་བདུན་ཚངམ་སྦེ་ཏེ་སྐོར་ར་འདི་ཨ་ནི་སྦེ་རྐྱབ་ནི་ཨིན། དེ་ལས་སྐོར་ར་རྐྱབ་ཚརཝ་ད་ཏེ་ཚར་ཏེ་མར་གྱལ་ཁར་བཞུགས། དེ་ལས་མཎྜལ་ཕུལ་དགོ། ཏེ་སྐོར་ར་ར་རྐྱབ་སྡོདཔ་ད་ཏེ་མར་ལས་མཎྜལ་གྱི་གྱངས་ཁ་འདི་དེ་ལས་ཚང་མི་ཚུགས། ཏེ་ཨ་ནི་འབདཝ་ད་མ་གཞི་ད་ལྟོ་སྤྱི་སྡོམ་ངོ་མ་རྡོ་རྗེ་སྤུན་སྡོམ་དགོ་པའི་གི་ཁུངས་རྟེན་འབྲེལ་རབ་བདུན་ལུ་ཐུག་པས། ཏེ་རྟེན་འབྲེལ་གྱི་ཁྲིད་ཞུ་མི་ཨིན་པ་ཅིན་ཏེ་རྡོ་རྗེ་སྤུན་སྡོམ་དགོ། ཏེ་རྡོ་རྗེ་སྤུན་སྡོམ་དགོ་མ་མནོ་བ་ཅིན་རྟེན་འབྲེལ་གྱི་ཁྲིད་མ་ཞུ་རུང་ཡང་བཏུབ། དེ་ལས་སྤྱིར་བཏང་གི་ཁྲིད་ཞུ་མི་གིས་རྡོ་རྗེ་སྤུན་སྡོམ་དགོ་ཟེརཝ་མེད། ཏེ་ད་ནཱ་ལུ་ད་ཁྲིད་པའི་གྲངས་སུ་གཏོགས་ཏེ་ཡོད་ཟེར་བ་ཅིན་ཏེ་སྡོམ་དགོཔ་ཡང་ཨིན་པས། ཏེ་རོགས་བར་ན་ཀོ་ཏེ་ད་ཅི་ད་སྲུང་རྐྱབ་བཟུམ་ཏེ་ཕྱག་དར་རྐྱབ་མི་བཟུམ་ཏེ་འདི་ཚུ་སྡོམ་དགོ་ཟེར་བ་མེད། ཏེ་ད་རུང་མི་མ་ལངམ་པར་སྡོམ་དགོ་པ་ཅིན་སྡོམ་མ་ཆོགཔ་ཡང་མེད། ག་ཅི་སྨོ་ཟེར་བ་ཅིན་དཀྱིལ་འཁོར་གྱི་ནང་ན་ལུ་ཚུད། ཏེ་ཁྲིད་ཞུ་མི་ཨིན་རུང་མེན་རུང་ཏེ་ཁྲིད་ཀྱི་སྒྲ་ཡང་རྣ་བར་ཐོས། དེ་ལས་དབང་ཡང་ཐོབ་ད་ལུ་ཏེ་ཁོང་ཡང་ཏེ་ད་རྡོ་རྗེ་སྤུན་ར་ཨིན་པས། དཀྱིལ་འཁོར་གཅིག་གི་ནང་ན་ཚུད་པའི་གི་ལྷ་ཚོགས་ཀྱི་གྲངས་སུ་ར་ཨིན་པས། ཏེ་ཨ་ནི་འབདཝ་ད་ཏེ་སྡོམ་མ་བཏུབ་འདི་ཡང་མིན་འདུག། དེ་ལས་ད་རྡོ་རྗེ་སྤུན་ད་སེམས་ཁར་མ་ཚུདཔ་ཅིག་ཕོག་ཅི་མནོ་བ་ཅིན་ཏེ་འདི་ག་ནི་ཚ་གི་ལག་མོ་གོ། ཏེ་ཁོ་ཞག་བདུན་ཚང་ཞིནམ་ལས་ཏེ་སོ་སོ་ཡར་འགྱོ། ཏེ་ལོ་རྒྱུས་ར་དྲིཝ་ཤེས་པ། ཏེ་ཕྱད་ར་མི་ཚུགས། མི་ཚེ་གཅིག་ལུ་ཏེ་ལ་ལུ་ཤར་ལུ་སོང་། ལ་ལུ་ནུབ་ལུ་སོང་། ལ་ལུ་འཇིག་རྟེན་ཕ་རོལ་ལུ་ཚེ་ལས་འདས་སྦེ་སྦེ་ཏེ་མ་གཞི་ཨ་ནི་ད་གོ་བརྡ་ལེགས་ཤོམ་སྦེ་འཕྲོད་དགོཔ་འདུག། དམིགས་བསལ་གྱིས་སྦེ་སླབ་ཨིན།